ལགས་སོ། ཏེ་རྒྱང་མཐོང་གཟིགས་མི་དང་ཏེ་རྒྱང་བསྒྲགས་སྙན་གསན་གནང་མི་ཏེ་ཡོངས་ལུ་ཏེ་ང་རའི་ཁ་ཐུག་ལས་ག་ཅི་ཏེ་སྐུ་གཟུགས་བཟང་དང་ཏེ་བྱོན་པ་ལེགས་སོ་ཞུ་ནི་ལགས། ད་ད་རིས་ཀྱི་ཏེ་ང་བཅས་ཀྱི་ཏེ་མི་མང་ལུ་ཏེ་ཁག་ཆེ་བའི་གི་ཏེ་དོན་ཚན་ཤེས་རིག་ཟེརཝ་ད་ལུ་ཏེ་ག་ར་ཏེ་ང་བཅས་ར་གི་འབྲུག་མི་ཡོངས་ཏེ་དེ་གི་ནང་ལས་ཕམ་དང་སློབ་ཕྲུག་ཡོངས་ཏེ་ས་ལངས་ཏེ་གི་སྦེ་ཏེ་གནས་ཚད་སྲ་བརྟན་ཅིག་ག་ཅི་ཡོད་ག་ཟེར་ཐུགས་བཞེད་གནང་སྟེ་གི་སྦེ་བཞུགས་འོང་། ཨ་ནི་འབདཝ་ལས་བརྟེན་ཏེ་གི་སྦེ་ཏེ་ལ་ལུ་གསལ་བསྒྲགས་ཏེ་མ་འདྲཝ་མ་འདྲཝ་སྦེ་ཏེ་ལ་ལུ་རྫོང་ཁག་གི་ཁ་ཐུག་ལ་ལུ་ཁྲོམ་སྡེ་གི་ཁ་ཐུག་ལ་ལུ་ལྷན་ཁག་གི་ཁ་ཐུག་ལུ་དེ་སྦེ་གནང་འབདཝ་ད་ལུ་ལ་ལུ་ཕམ་ལ་ལུ་སློབ་ཕྲུག་ཚུ་ཡང་མགུ་འཐོམས་ཏེ་ཡོདཔ་ལུ་བརྟེན་ཏེ་གི་སྦེ་ད་ཧ་ལམ་ཏེ་སློབ་ཕྲུག་ཚུ་ཡང་ཏེ་ལོག་སྟེ་སློབ་གྲྭ་ནང་འགྱོ་རནམ་འབདཝ་ད་ལུ་དེ་ཚུ་གསལ་ཏོག་ཏོ་སྦེ་ར་ད་མི་མང་ལུ་ཏེ་ད་གོ་བ་བརྡ་སྤྲོད་ཅིག་སྤེལ་དགོ་ནི་མས་ཟེར་མནོ་སྟེ་གི་སྦེ་ཏེ་ང་བཅས་རྒྱང་བསྒྲགས་ཁ་ཐུག་ལས་ཞུ་བ་ཕུལ་བཞིན་དུ་ཏེ་ད་རིས་ང་དང་གཅིག་ཁར་ལུ་ཏེ་མི་རྗེ་ཤེས་རིག་བློན་པོ་ནང་བྱོན་གནང་སྟེ་གི་སྦེ་ཏེ་མི་རྗེ་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། དུས་ཚོད་བཏོན་གནང་མི་འདི་ལུ། ལགས་སོ་ལགས། ད་གནམ་མེད་ས་མེད་ང་རའི་ཁ་ཐུག་ལས་དུས་ཚོད་མི་ལེན་ལགས། ཏེ་དང་པ་དང་པ་འདི་ར་ལགས། ད་འདི་ལྟ་བུ་ན་བུ་བཟུམ་སྦེ་ར་ད་ལྷན་ཁག་གི་ཁ་ཐུག་ལས་ལགས་རྒྱལ་ཁབ་ནང་ལུ་ད་ཁྲིམས་གཅིག་ཟེར་མི་སེར་གཅིག་ལུ་ཁྲིམས་གཅིག་ཟེར་ར་སླབ་མས། ཨ་ནི་འབདཝ་ད་དུས་ཅི་གི་ནང་ལུ་ཡང་སློབ་གྲྭ་འདི་ཚུ་སྒོ་ཕྱེ་ནི་གི་ཏེ་ཚེས་གྲངས་འདི་ཚུ་ག་དེ་སྦེ་ཨིན་ན་ཟེར་ལ་ལུ་ཁྲོམ་སྡེ་ནང་ལས་ཕར་སོ་སོ་ཅིག་འདུག་ལོ། སྒེར་གྱི་སློབ་གྲྭ་ཚུ་གི་ཁ་ཐུག་ལས་ད་རུང་སོ་སོ་སྦེ་ཏེ་སྟོན་ནི་འདུག་ལོ་ཟེར་སླབ་དོ། མགུ་འཐོམ་ལེ་ཤ་འདུག་པ་ལགས། ཨ་ནི་ཅིག་སྤྱིར་བཏང་གི་ལམ་ལུགས་ཅིག་ལགས། ཨ་ནི་ཅིག་ལགས། ལགས། ལགས་སོ། ད་དང་པ་ར་ད་ཟླཝ་མ་ཡ་རྫོགསཔ་གི་རྒྱབ་ལུ་ད་ད་རུང་ད་རྒྱང་མཐོང་ནང་ལུ་འོང་སྟེ་གི་སྦེ་ཏེ་དངོས་མཐོང་གི་ལས་རིམ་ནང་ལུ་བཅའ་མར་གཏོགས་ནི་གི་གོ་སྐབས་ཐོབ་ཅི། ཏེ་ང་བཅས་ལན་ད་ནི་འབདཝ་ད་ལུ་ད་རེས་མ་པ་ཁག་ཆེ་བའི་གཏམ་ཡང་ཚར་ཅིག་ཞུ་དོ་བཟུམ་སྦེ་གནམ་མེད་ས་མེད་ཁག་ཆེ་བའི་གི་ད་དོན་ཚན་ལེ་ཤ་ཡོད་པའི་ཁར་ནང་ལུ་ཅིག་ཤེས་རིག་ནང་ལུ་ད་ལྟོ་ཁྱོད་ར་གིས་ལེགས་སྦེ་བསོད་ནམས་ཁྱོད་ར་གིས་ཞུ་དོ་བཟུམ་ཅིག་ཨིན། ཏེ་ད་དོགས་སེལ་འབད་དགོཔ་ཚུ་ཏེ་ལེ་ཤ་ཡོད་ནི་དེ་གིས་ཏེ་ད་ཁྱོད་ར་གིས་ཞུ་དོ་བཟུམ་ཅིག་ལ་ལུ་གིས་ཏེ་གཏམ་ཡ་ཨིན་ལོ། ཏེ་ལ་ལུ་གིས་གཏམ་མ་ཨིན་ལོ་ཟེར། ད་ལུ་ལེ་ཤ་སླབ་ནི་ཏེ་མི་སྡེ་བརྡ་བརྒྱུད་ནང་ལས་ཕར་འདྲཝ་མ་འདྲཝ་ཅིག་ཨིན་མི་གཏམ་མེན་མི་གཏམ་ལེ་ཤ་ཐོན། ཨ་ནི་འབདཝ་ད་ལུ་ཏེ་ཕམ་ཚུ་འབད་དེ་འབད་རུང་ཏེ་ང་བཅས་ར་གི་མི་སེར་འབད་དེ་འབད་རུང་དེ་ལས་ཏེ་ང་བཅས་ར་གི་སློབ་ཕྲུག་ཚུ་འབད་དེ་འབད་རུང་ཏེ་མགུ་འཐོམ་ནི་མ་པ་དུས་ཚོད་ཅིག་མས། ཏེ་ཨ་ནི་མགུ་འཐོམ་སྦེ་སྡོད་ནུག་ཟེར་ཞུ་ནི་མས། ད་རེས་གོ་སྐབས་ཅིག་ལེན་ཏེ་དོགས་སེལ་འབད་ནི་གོ་སྐབས་ཅིག་ལེན་ཏེ་གི་སྦེ་ཏེ་འོངམ་ད་ལྟོ་ཨིན་ཞུ་ནི་མས་ལགས། ཏེ་དེ་ནང་ལུ་འདི་མ་ཞུ་ཧེ་མ་ད་དུམ་གྲ་ཅིག་དུས་ཚོད་ཅིག་ལེན་སྦེ་ད་ང་བཅས་ར་གི་དུས་ཅི་གི་ད་ལྟོ་ཚུན་ཚོད་ད་ག་ར་གི་ཏེ་ཞལ་ནང་ལས་ད་ག་ར་གི་ཏེ་སེམས་ནང་ལུ་ཡང་ཏེ་གཞན་དོན་ཚན་གཞན་ག་ཅི་མེད་དེ་འབད་དེ་འབད་རུང་ཏེ་ཀོ་བིཌ་ཀོ་བིཌ་ཟེར་ར་ཏེ་ནད་ཡམས་ཀྱི་ནད་གཞི་གི་ཏེ་འདི་སྒྲུབ་བྱེད་འཐབ་སྟེ་གི་སྦེ་ད་ལྟོ་ཚུན་ཚོད་ཏེ་ག་ར་གི་ཞལ་ནང་ལུ་ར་ད་འགྲོ་འགྲུལ་བཀག་དམ་ལོ། ཏེ་ཡང་ད་RT-PCR ཏེ་ཨ་ནི་ཚུ་ར་ཐོན་ཚིག་ཚུ་ཨ་ནི་ཚུ་ར་ཐོན་ཏེ་དེ་ལས་ད་ལྟོ་ཡང་ང་བཅས་ད་འགྲོ་འགྲུལ་བཀག་དམ་གྱི་འོག་ལུ་ཚུད་དེ་གི་སྡོད་མི་ང་བཅས་ག་ར་ཨིན་ཟེར་ཞུ་ནི་མས་ལགས་ནཱ་ཐིམ་ཕུག། ད་ཨ་ནི་འབདཝ་ད་ལུ་ད་ཨ་ནི་ཅེ་རི་མེ་སི་ཅིག་སྦེ་ད་ཨ་ནི་གི་ནད་ཡམས་ཐོན་པའི་སྐབས་ལུ་ད་ད་ལྟོ་ཅེ་རི་མེ་སི་ཅིག་སྦེ་ཤེས་རིག་གི་ཏེ་ད་དུས་ཚོད་འདི་ཨིན་མས་ལགས། ད་ཤེས་རིག་གི་དུས་ཚོད་ག་ཅི་ཟེར་བ་ཅིན་ང་བཅས་ག་ར་ཚ་གྱང་འདི་ར་ད་ང་བཅས་ཨ་ལུ་བུ་གཞི་ཚུ་ད་ང་བཅས་ར་མ་འོངས་པ་གི་མདོ་སྟོད་ཅིག་མས། ད་ཨ་ནི་འབདཝ་ད་ལུ་ད་ལྟོ་ད་དུས་ཚོད་རིང་ད་ག་ར་ལོག་ད་སློབ་གྲྭ་ནང་བཏང་ན་མ་བཏང་ན་ད་ད་ལྟོ་ནད་ཡམས་ནད་གཞི་ཚུ་ད་དར་ཁྱབ་འགྱོ་ད་ཨ་ནི་སྦེ་འགྱོཝ་ད་ལུ་ག་དེ་སྦེ་ཡོད་ག་ཟེར་ཚ་གྱང་ཐུགས་ཚ་གྱང་འབག་མི་ལེ་ཤ་འདུག། ལ་ལུ་གིས་དོགས་པ་ཡང་ཚ་ཚ་འོང་། ལ་ལུ་གིས་ཡ་ད་དུས་ཅི་ཡང་ཨ་ནེ་སྦེ་ར་སྡོད་པ་ཅིན་ད་ཨ་ལུ་ཚུ་ཡང་ད་སློབ་གྲྭ་ནང་མ་བཏངམ་ད་ཅིན་དྲག་ནི་མི་འདྲ་མེན་ན་ཟེར་གྱི་ད་ཨ་ནི་ཚུ་ཐུགས་ཚ་གྱང་ལེ་ཤ་ཡོད་པའི་གི་གནམ་འདི་ནང་ལུ་ད་རུང་ད་ད་རེས་ད་ནཱ་ད་དངོས་མཐོང་གི་ལས་རིམ་ནང་ལུ་འོང་། ད་ག་ར་ལུ་ཏེ་དངོས་མཐོང་སྦེ་ཏེ་དངོས་སུ་སྦེ་བཤད་བྱིན་ནི་མེད་དེ་འབད་རུང་ད་ཨ་ནི་སྦེ་ད་དོགས་སེལ་འབད་ནི་གི་གོ་སྐབས་ལེན་སྦེ་འོངམ་ད་ལུ་ད་ཁྱོད་ར་གིས་ད་ཅི་དྲི་བ་དྲི་དོ་བཟུམ་ཅིག་ར་ཨིན་ལགས། ད་ང་བཅས་ཀྱི་ནཱ་ལས་ཁ་དམ་ཅིག་ད་ནཱ་དུས་ཅི་ཏེ་ང་བཅས་ར་ག་ར་མཁྱེན་ལགས། ད་ད་རེས་ཀྱི་ཏེ་ཧེ་མ་འབད་བ་ཅིན་ཏེ་ནད་གཞི་རེ་འོང་ཧ་དོམ་ཅིག་སྦེ་གྲ་སྒྲིག་ཡང་འབད་མ་ཚུགས། ནད་བཟུམ་སྦེ་ཐོན་ཐོན་སྦེ་མེད། ཏེ་ཨ་ནི་འབདཝ་ད་ལུ་ཨ་ཙི་ལཱ་ཁག་ར་རྐྱབ་ཅི། ཏེ་ང་བཅས་ག་ར་ད་ང་བཅས་ག་ར་མཁྱེན་ལགས། ད་ད་ང་བཅས་ར་གི་ད་ཤེས་ཡོན་གྱི་ལོ་2021ནང་ལུ་ད་ང་བཅས་ར་འཛམ་བུ་གླིང་ནང་ལུ་ར་ད་ཤེས་རིག་ལུ་ཤེས་ཡོན་སྦྱང་མི་ཨ་ལུ་ཚུ་ཡར་མར་འབདཝ་ད་ལུ་ཐེར་འབུམ་82དེ་ཅིག་ལུ་ཐོ་སྦོམ་སྦེ་ཡང་ཕོག་ཕོགཔ་ཨིན། དེ་ནང་དེ་ནི་ནང་ལས་ང་བཅས་འབྲུག་རྒྱལ་ཁབ་ནང་ཡང་ད་ང་བཅས་ག་ར་མཁྱེན་ལགས། ད་ང་བཅས་ར་སློབ་གྲྭ་འོག་ལུ་ད་ཡོད་པའི་གི་ཨ་ལུ་ཚུ་ང་བཅས་རྩིས་རྐྱབ་ལྟཝ་འདྲཝ་ཅིག་འབད་བ་ཅིན་འབུམ་གཅིག་དང་སྟོང་ཕྲག་ 71 དེ་ཅིག་ལུ་ཏེ་ང་བཅས་ར་དེ་ལུ་ཐོ་སྦོམ་སྦེ་ར་ཕོག་ཡི་ཟེར་ཞུ་ནི་སྦེ། ཨིན་རུང་ཏེ་ང་བཅས་ཁ་ཐུག་ལས་ཏེ་རང་མ་ཤེས་རུང་ན་འདྲི་ཏེ་ག་ཏེ་དགྲ་དང་རྩ་འགེངས་ཏེ་གི་སྦེ་ཚ་གྱང་འབག་ཏེ་ཐེབས་ཅིག་ར་ཚ་གྱང་འབག་སྟེ་གི་སྦེ་ཏེ་རང་དྲོ་པ་ལོང་ནི་ཧ་སག་དང་ཕྱི་རུ་ཉལ་ནི་ཕྱི་སོ་སྦེ་འབད་ཏེ་ང་བཅས་ག་ཏེ་དགྲ་དང་རྩ་འགེངས་ཏེ་གི་སྦེ་དུམ་གྲ་ཅིག་ཏེ་ད་ང་བཅས་ར་གི་སློབ་ཕྲུག་ཚུ་ལུ་ཤེས་ཡོན་སྦྱང་ནི་གི་གོ་སྐབས་ལེགས་ཤོམ་ཅིག་ཕུལ་མ་ཚུགས་འབད་དེ་འབད་རུང་ཏེ་ང་བཅས་ཚ་གྱང་ཞུ་ནི་སྦེ། དེ་འབདཝ་ད་ལུ་ཏེ་ང་བཅས་ར་ད་ག་ར་གིས་མཁྱེན་དགོཔ་འདི་ཁག་ཆེ་ལགས། ད་ང་གིས་འབད་དེ་འབད་རུང་ད་མི་དབང་མངའ་བདག་རིན་པོ་ཆེ་མཆོག་དང་མཆོག་གི་སྐུ་མདུན་ལུ་བཅར་ནི་གི་ཁྲེ་ཁྲེ་ར་ཞལ་མཇལ་ནི་གི་གོ་སྐབས་ཐོབ་ད་ལུ་ཡང་ལས་ཡང་དུ་ཏེ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་ཚ་གྱང་སྦོམ་ཤོས་འདི་ར་ད་གཞན་ཏེ་ནད་གཞི་ནང་ལས་ཡོད་པའི་གི་ཁར་ད་ཨ་ནཱ་ལུ་ཏེ་ང་བཅས་ར་ན་གཞོན་ཚུ་ལུ་སྟབས་བདེཝ་ག་དེ་སྦེ་ཐོན་འོང་ག་ཟེར། ཏེ་རྒྱལ་རབས་ནང་ལུ་ད་ལོ་གཅིག་ཏེ་2021 ནང་ལུ་ད་ང་བཅས་ར་ཤེས་རིག་གི་ཤེས་ཡོན་གྱི་ད་ཤེས་ཡོན་ལུ་ཐོ་སྦོམ་སྦེ་ར་ཕོག་ཅི་ས་གི་ད་རུང་2021 ནང་ཡང་ག་དེ་སྦེ་འབྱུང་འོང་ག་ཟེར། ཏེ་ཨ་ནི་ཚུ་ཡང་ལས་ཡང་དུ་གསུང་གསུངམ་ས་ར་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབད་ནི་འདི་གིས་ད་ང་བཅས་ཁ་ཐུག་ལས་འབད་དེ་འབད་རུང་ག་ཏེ་དྲག་དྲག་ཚ་གྱང་གྱང་གྱང་དོ། ཏེ་ཨ་ནི་འབད་འབད་ད་ང་བཅས་ཚ་གྱང་རྐྱབ་སྟེ་གི་སྦེ་སྡོད་ཅི། ཏེ་ང་བཅས་ར་གི་ད་ཤེས་རིག་གི་ལོ་འགོ་མ་བཙུགས་སྔོན་མ་ལས་ད་ང་བཅས་ར་སྔོན་མ་ལས་ར་ང་བཅས་ར་ག་ནཱ་ད་ཀོ་བིཌ་19ཟེར་ཏེ་ང་བཅས་ར་ལས་བྱེད་ཚོགས་ཆུང་དང་གཅིག་ཁར་བསྟུན་གྲོས་ཅིག་འབད་ཁོང་ནང་ལས་ཏེ་ང་བཅས་ར་ཁོང་གི་ཏེ་བསླབ་བྱ་དང་ཐབས་ལམ་ཚུ་ཏེ་ཁོང་ནང་ལས་ཏེ་ཤེས་རབ་བློ་གྲོས་ཚུ་ལེན་ཏེ་གི་སྦེ་ཏེ་ང་བཅས་ལུ་བསྟུན་གྲོས་འབད་ཏེ་ང་བཅས་ཀྱི་ཁ་ཐུག་ལས་ཞིབ་དཔྱད་ལེགས་ཤོམ་འབད་དེ་གི་སྦེ་ཏེ་ང་བཅས་ར་རྫོང་ཁག་གི་ཁ་ཐུག་ནང་ལུ་རྫོང་ཁག་ཁྲོམ་སྡེ་རྫོང་ཁག་ཁྲོམ་སྡེ་ཏེ་ག་དང་གཅིག་ཁར་བསྟུན་གྲོས་ཅིག་འབད་ཏེ་མ་གི་ཏེ་གནས་ཚུལ་ཏེ་གནས་སྟངས་ས་གནས་ས་ཁོངས་ཚུ་ཏེ་ག་ར་ད་ང་བཅས་ར་ལེགས་ཤོམ་སྦེ་ཞིབ་དཔྱད་འབད་དེ་གི་སྦེ་དེ་ལས་ལོག་ད་རུང་ཡང་ང་བཅས་ར་ཏེ་ཀོ་བིཌ་19གི་ད་ལས་བྱེད་ཚོགས་ཆུང་གི་ཁྲི་འཛིན་ལུ་ང་བཅས་ར་གིས་སྙན་ཞུ་ཚུ་ཕབ་སྟེ་གི་སྦེ་ཏེ་ཨ་ནི་འབདཝ་ད་ལུ་ཏེ་ཁོང་རའི་ཁ་ཐུག་ལས་ཏེ་ཉེན་ཁ་ཚུ་ག་ར་ཞིབ་དཔྱད་འབད་དུམ་གྲ་ཅིག་ཉེན་ཁ་འདི་འབག་དགོ་པས་ལགས། ཏེ་ཉེན་ཁ་འབག་མི་བཏུབ་པས། ཏེ་ང་བཅས་ར་ད་ད་ལྟོ་སློབ་ཕྲུག་ཚུ་གིས་ཏེ་མ་པ་ག་ར་གིས་མཁྱེན་ལགས། ད་ད་ལྟོ་ཏེ་ནད་གཞི་ཏེ་ཀོ་བིཌ་གི་ནད་གཞི་ཐོབ་ད་ལུ་སྡུག་བསྔལ་ཚ་གྱང་ག་དེ་སྦེ་འབག་ཐོབ་མས་ག། མཐོང་མནོ་བའི་གི་ག་དེ་སྦེ་དངོས་སུ་སྦེ་འཕྲད་ར་མཐོང་མས་ཞུ་ནི་སྦེ་ཨིན་ལགས། དེ་འབདཝ་ད་ལུ་ད་ལྟོ་ང་བཅས་ཀྱི་དཔལ་འབྱོར་ལུ་ཐོ་ག་དེ་སྦེ་ཕོག་མས་ག། ཏེ་མི་སྡེ་ལུ་ཐོ་ག་དེ་སྦེ་འོང་མས། ཏེ་ཨ་ནི་སྦེ་ག་ར་ད་ལྟོ་ར་ག་མཐོང་མས་ཞུ་ནི་སྦེ་ཨིན་ལགས། ཨིན་རུང་ཏེ་ང་བཅས་ཀྱིས་མ་མཐོང་མི་འདི་ར་ཏེ་ང་བཅས་ཨ་ལུ་ཚུ་སློབ་གྲྭ་ནང་ལུ་མ་སྐྱེལཝ་ད་ལུ་སློབ་གྲྭ་གི་ས་གནས་ནང་ལུ་མ་ལྷོདཔ་ད་ལུ་ཏེ་ཨ་ནི་སྦེ་ལོ་གཅིག་བ་ལོ་གཅིག་སྦེ་ཨ་ནི་སྦེ་བཞགཔ་ད་ལུ་ད་ལྟོ་ཏེ་དངོས་སུ་སྦེ་མི་མཐོང་ལགས། དེ་འབདཝ་ད་ལུ་ནང་ན་ལས་གསང་བའི་གི་མ་འོངས་པ་ནང་ལུ་ག་དེམ་ཅིག་ག་དེ་སྦེ་ཐོ་ཕོག་འོང་ག་འདི་ང་བཅས་བ་ལེགས་ཤོམ་སྦེ་མཁྱེན་མི་འདི་མི་དབང་མངའ་བདག་རིན་པོ་ཆེ་མཆོག་ཨིན་ཟེར་ཞུ་ནི་སྦེ་ལགས། ཏེ་ཡང་ལས་ཡང་དུ་ང་བཅས་ལུ་འདི་གི་ཚ་གྱང་ཚུ་མ་འོངས་པ་ནང་ག་དེ་སྦེ་ཏེ་འདི་ལུ་འཛིན་སྦོམ་སྦེ་ད་ལྟོ་མ་མཐོངམ་མས་ལགས། ད་ལྟོ་ཏེ་ང་བཅས་ར་གི་དཔལ་འབྱོར་གྱི་ད་དཔལ་འབྱོར་གྱི་ཏེ་དཔལ་འབྱོར་ནང་ལུ་ཐོ་ཕོག་པ་སྦོམ་སྦེ་མ་འོངས་པ་ནང་ལུ་ང་བཅས་ཀྱི་ཤེས་རིག་གི་ཤེས་ཡོན་གྱི་དངུལ་ཕོངས་ཀྱི་དཀའ་ངལ་ཕོགཔ་འདྲཝ་ཅིག་འབད་བ་ཅིན་ཐོབ་འདྲཝ་ཅིག་འདི་ལུ་སེལ་ཐབས་གནམ་མེད་ས་མེད་དཀའ་ངལ་སྦོམ་སྦེ་ཐོན་འོང་ཟེར། ཨ་ནི་བཟུམ་ཡོདཔ་ལས་བརྟེན་ཏེ་ང་བཅས་ཁ་ཐུག་ལས་ཏེ་ག་དེ་དྲག་དྲག་ང་བཅས་ཀྱིས་ཤེས་ཤེསཔ་མཐོང་མཐོངམ་ད་རུང་ན་འདི་ཨ་ནི་འབད་འབད་དེ་སྡོད་ཅི། ཏེ་ང་བཅས་ར་ཨ་རྟག་ཁ་ཏེ་ཨ་རྟག་བཟུམ་སྦེ་ར་ད་དངོས་སུ་སྦེ་ཏེ་སློབ་གྲྭ་ནང་བཏང་ནི་སྦེ་ཏེ་ད་ཟླཝ་གཉིས་པའི་གི་ད་ཏ་རིག་3ནང་ལས་ད་སློབ་རིམ་བཞི་པ་ལས་ཡན་ཆད་ཚུ་དེ་ལས་ད་ལྟོ་སློབ་རིམ་དགུ་པ་ལས་ཡན་ཆད་ཚུ་འདི་ད་ལྟོ་ཡང་ཡོད། ཏེ་སློབ་རིམ་བཞི་པ་ལས་ཡན་ཆད་ཡོད་མི་བརྒྱད་པ་ཚུན་ཚོད་འདི་ད་ལྟོ་ཏ་རིག་4ནང་ལས་ཏ་རིག་3ནང་ལས་ཡང་འོང་ནི་སྦེ་ཨིན། འདི་ནང་ལས་ད་རུང་ང་བཅས་ཀྱི་སློབ་རིམ་ལོ་གསར་ལས་སློབ་རིམ་གསུམ་པ་ཚུན་ཚོད་ཀྱི་ཏེ་ང་བཅས་ཨ་ལོ་ཚུ་ལུ་འབདན་ཏེ་ད་ལྟོ་ད་ལོ་ཨ་ནཱ་ཟླཝ་གཉིས་པའི་གི་ཏ་རིག་15ནང་ལས་ཏེ་ཁོང་སློབ་གྲྭ་ནང་འཛུལ་དགོ་པས། ཏེ་ཨ་ནི་སྦེ་ཏེ་ང་བཅས་ཐག་བཅད་དེ་ཡོད་ཟེར་ཞུ་ནི་སྦེ་ལགས། ཨ་ནི་འདི་ག་ར་གིས་ད་གཞན་ཁ་ལས་ཕར་ད་བརྡ་བརྒྱུད་མི་སྡེ་བརྡ་བརྒྱུད་ནང་ལས་ཕར་ཅིག་ཅིག་ཏེ་སྟབས་བདེཝ་མ་བདེཝ་ཏེ་ལེ་ཤ་ད་ལོ་གཞན་ཁ་མེན་པ་ཅིན་ད་རེས་ང་ར་འོང་སྦེ་ད་ངེས་མཐོང་སྦེ་ད་ཞུ་དོ་ཟེར་ན་ད་བཤད་འབད་དོ་ཟེར་ཞུ་ནི་སྦེ་ཨིན་ལགས། ལགས། མི་རྗེ་གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་ལྟོ་ག་ར་གིས་ཏེ་རྒྱང་མཐོང་འདི་གཟིགས་ཏེ་གིས་སྦེ་དེ་ལས་རྒྱང་བསྒྲགས་འདི་སྙན་གསན་ཏེ་གིས་སྦེ་ཞུ་སྟེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ཡང་བསྐྱར་དུ་ཏེ་ང་རའི་ཁ་ཐུག་ལས་ཡང་ཏེ་གསོལ་འདེབས་སྦེ་ཞུཝ་འདྲཝ་ཅིག་འབད་བ་ཅིན་མི་རྗེ་གི་ཁ་ཐུག་ལས་ལགས། དུས་ཅི་ཏེ་2021གི་ཏེ་སློབ་ཡོན་གྱི་དུས་ཚོད་འདི་ཏེ་སློབ་རིམ་ཏེ་བཞི་པ་ལས་ཏེ་བརྒྱད་པ་ཚུན་ཚོད་ཀྱི་འབད་བ་ཅིན་ཏེ་སྤྱི་ཟླ་གཉིས་པའི་གི་སྤྱི་ཚེས་3ལས་འགོ་བཙུགས་ནི་དང་དེ་ལས་སློབ་རིམ་ལོ་ གསར་ལས་སློབ་རིམ་གསུམ་པ་ནང་འབད་བ་ཅིན་ཏེ་སྤྱི་ཟླ་གཉིས་པའི་གི་སྤྱི་ཚེས་15ལུ་ཨིན་ཟེར་ཏེ་མ་བཏུབ་བཏུབ་སྦེ་གཞུང་འབྲེལ་དུ་གསལ་བསྒྲགས་གནང་ཡི། ཏེ་ག་ར་གིས་འདི་ཚུ་གནས་ཚུལ་བདེན་པ་འདི་ཏེ་ལེགས་ཤོམ་སྦེ་ངོས་ལེན་གནང་སྟེ་གི་སྦེ་ཏེ་གནས་ཚུལ་མ་བདེན་པའི་གི་གཏམ་འདི་ཚུ་ཏེ་དུམ་གྲ་ཅིག་སྤང་སྟེ་བཀའ་དྲིན་བསྐྱང་གནང་ཟེར་ཞུ་ནི་དང་གཅིག་ཁར་ད་མི་རྗེ་ལགས། ད་སློབ་ཡོན་འདི་འགོ་བཙུགས་ཏེ་གི་སྦེ་ཡོདཔ་ལུ་ཧ་ཚུད་ཅིག་མིན་འདུག། ད་ཅི་ཕམ་མང་ཤོས་ཅིག་ར་མགུ་འཐོམ་མི་འདི་ད་རེས་གཞུང་གི་ཁ་ཐུག་ལས་དམིགས་བསལ་དུ་ཤེས་རིག་ལྷན་ཁག་གི་ཁ་ཐུག་ལས་སློབ་རིམ་བློ་གསར་ནང་ལུ་བཙུགས་ནི་འདི་ལོ་5ལས་འབད་ཆོག་ཟེར་གསལ་བསྒྲགས་གནང་། ལོགས་གཅིག་ཁ་ལས་སློབ་གྲྭ་ཚུ་གི་ཏེ་འཛིན་སྐྱོང་གི་ཁ་ཐུག་ལས་འབད་བ་ཅིན་ཁོང་ནང་ལུ་ག་དེམ་ཅིག་ས་གོ་ཡོད་པ་ཅིན་ཙམ་ཅིག་དེ་མ་ཅིག་ལོ་འདི་དྲུག་རང་ར་ལང་འོང་། ཡང་དྲུག་ལས་བརྒལ་ཏེ་གི་སྦེ་ར་འོང་དགོ་ཟེར་བའི་གི་ཨ་ནི་གི་སྟབས་མ་བདེཝ་གིས་ཕམ་དང་སློབ་གྲྭ་གི་འཛིན་སྐྱོང་དང་སྟབས་མ་བདེཝ་འདུག་ལགས། ཨ་ནི་ཅིག་སེལ་དགོ་ནི་མས་ལགས། ད་ ལགས། ད་ང་ལུ་ཡང་མཛུབ་ཁྲིད་ལེ་ཤ་ཡོད་ཅིག་ཅིག་ཞུ་ནི་སྦེ་ཨིན་ལགས། ད་ང་ར་གི་ཨ་ལོ་འདི་ཕར་བློན་པོ་ཕར་བཙུགས་པ་ཅིན་ད་ཚ་རོགས་འབད་ན་ཟེར། ཚུར་བཙུགས་པ་ཅིན་ཚ་རོགས་འབད་ན་ཟེར། ཨ་ནི་སྦེ་མི་ཐོབ་པས་ཟེར་ལེ་ཤ་མཐོང་ཡི་ཟེར་ཞུ་ནི་སྦེ་ཨིན་ལགས། ད་ང་ར་གི་ཁ་ཐུག་ལས་འབད་བ་ཅིན་ཏེ་ང་བཅས་ང་ར་ཤེས་ལགས། ཏེ་རྒྱལ་ཁབ་ནང་ལུ་ས་གོ་མེད་མེན་ཟེར་ཞུ་ནི་མེན་ལགས། ཏེ་ག་ཏེ་ས་གོ་ཡོད་ས་ད་ང་བཅས་ད་སློབ་ཕྲུག་མེད། ཏེ་སྒོ་བསྡམ་ཅིག་ལས་བརྟེན་ད་སློབ་གྲྭ་སྒོ་བསྡམ་དགོ་གི་ཏེ་གདོང་ཁར་གུ་ལྷོད་དོ། ཏེ་སློབ་ཕྲུག་ལེ་ཤ་ཡོད་པའི་གི་ས་གོ་ནང་ལུ་ཏེ་སློབ་གྲྭ་རྒྱ་སྐྱེད་འབད་གེ་ཟེར་ས་གོ་ཡང་མེད། ཏེ་ཧེ་མ་ལས་ར་ཡོད་པའི་གི་ད་ག་ཏེ་འབད་ཚར་ཚརཝ་ད་ཏེ་ཁོ་ར་གི་སྡོད་ཁྲི་སིཊ་ཟེར་སླབ་ཨིན་ལགས། ད་ཨ་ནི་ག་ར་གང་འདི་ནང་ལས་ཐེབས་བཙུགས་ཏེ་འབད་རུང་མངམ་སྦེ་ཐེབས་བཙུགས་རུང་འདི་མ་བཏུབ་པས། ད་ཨ་ནི་འབདཝ་ད་ལུ་ཏེ་ང་བཅས་ག་ར་ད་མཉམ་རུབ་ཀྱི་ཐོག་ལས་ཕྱག་ལཱ་མཛད་དགོཔ་འདི་ཁག་ཆེ་ཞུ་ནི་མས་ལགས། ཏེ་ང་བཅས་ཀྱི་སློབ་གྲྭ་ནང་ལས་ཕར་སློབ་དབུ་འཛིན་ཚུ་གིས་ཏེ་མ་པ་ལས་ར་སྡོད་ཁྲི་རོགས་སིཊ་ཡོད་དེ་འབད་དེ་འབད་རུང་མ་བཙུགས་པར་ཏེ་གཅིག་གཅིག་མ་དགའ་བར་མ་བཙུགས་པར་ཨ་ནི་ཡོད་པ་ཅིན་ཏེ་ང་བཅས་ཁ་ཐུག་ནང་ལས་ད་འདི་ང་བཅས་ཀྱིས་ཏེ་ག་དེ་སྦེ་འབད་དགོཔ་ཨིན་ན་ད་ང་བཅས་ཀྱིས་ཞུ་འོང་ཟེར་ཞུ་ནི་མས་ལགས། ཨིན་རུང་ང་རའི་ཁ་ཐུག་ལས་འབད་དེ་འབད་རུང་ཞིབ་དཔྱད་འབད་ད་ཏེ་ག་གཅིག་གཅིག་ཁ་སླབ་ཨ་ནི་འབད་འབདཝ་ད་ལུ་ད་ལོ་ཚད་དྲུག་ཡན་ཆད་མེན་ལོ་ཚད་ད་དྲུག་དེ་ཅིག་ལང་མི་ཚུ་ཡང་འདུག་ཟེར་ཞུ་ནི་མས་ལགས། ཁོང་ཧེ་མ་ནང་ལས་སྒུག་སྟེ་སྦེ་ཏེ་མ་པ་ཕར་སློབ་རིམ་བློ་གསར་ནང་ལུ་བཙུགས་མ་ཚུགས་པར་སྡོད་མི་ཁོང་ཚུ་ཡང་འདུག་ཟེར་ཞུ་ནི་མས་ལགས། ཨ་ནི་འབདཝ་ལས་བརྟེན་ད་ལྟོ་ཏེ་ཧེ་མ་ར་ཁོང་ཚུ་ལུ་གོ་སྐབས་བྱིན་བྱིན་བྱིན་འབདཝ་ད་ལུ་ལོ་ཚད་ཏེ་ལྔ་ལས་ཡན་ཆད་སྦེ་བཙུགས་ཆོག་ཟེར་ཏེ་ཡོད་ལགས། ཏེ་ཡོད་དེ་འབད་རུང་ཕར་ས་གོ་ར་མེད། ཏེ་བཙུགས་ས་གི་ཏེ་ག་ར་ཏེ་ཁོང་བཙུགས་ཚར་སྦེ་ཏེ་ཨ་ནི་ཏེ་ལོ་ཆུང་ཀུ་འབད་མི་ཧེ་མ་བཙུགས་ལོ་སྦོམ་ཡོད་མི་བསུ་མ་བཞག་པ་ཅིན་ཏེ་མི་བཏུབ་པས། ཏེ་ཨ་ནི་འབདཝ་ད་གོ་སྐབས་འདི་ལོ་ཏེ་རོགས་ལོ་ཚད་སྦོམ་འབད་མི་འདི་ལུ་ར་གོ་སྐབས་ཕུལ་དགོ་པས། ཨ་ནི་སྦེ་འབད་འགྱོཝ་ད་ལུ་མ་པ་ལས་ར་ཏེ་སློབ་གྲྭ་ནང་ལུ་ས་གོ་ར་མེད། ཏེ་དེ་ལས་ཏེ་ཨ་ནཱ་ལུ་ས་གོ་ལུ་ཡོད་མི་གི་ལངམ་སྦེ་ཏེ་ལེགས་སྦེ་དགོ་པས་ལགས། ཏེ་ལེགས་སྦེ་ཕར་བཀལ་ཏེ་ས་གོ་ནང་ལུ་ག་ཏེ་དྲག་དྲག་ལྟེམ་ལྟེམ་བཙུགས་རུང་ཏེ་མ་ལངམ་ཏེ་ཨ་ནཱ་ལུ་ས་གོ་ར་མེད་ནི་འདི་གིས་ཏེ་སློབ་དབུ་འཛིན་ཚུ་གིས་ཏེ་མི་བཙུགས་མི་ཚར་ཟེར་གི་འདི་མེན་པས་ལགས། ད་ཨ་ནི་འབད་ནི་འདི་གིས་ཏེ་རོགས་མ་པ་ལས་ས་གོ་ར་མེད་ནི་འདི་གིས་ཨ་ནི་སྦེ་ཡོདཔ་ད་ལུ་ད་ང་བཅས་ར་ཕམ་ཚུ་གིས་འབད་དེ་འབད་རུང་དུམ་གྲ་ཅིག་ཏེ་ཐུགས་ཀྱི་བཞེད་པ་བཞེས་དགོཔ་ཁག་ཆེ་ཞུ་ནི་སྦེ། ཏེ་ཁྱིམ་ནང་ར་བཞག་དགོཔ་ཅིག་མེད་ལགས། ཏེ་ད་ལྟོ་ང་བཅས་ས་གནས་སོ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 ་ནང་ལུ་ཏེ་དམ་ཅིག་དཔེ་འབད་བ་ཅིན་ད་ལྟོ་ནཱ་བློ་གསལ་གླིང་ནང་ལུ་འཇིགས་མེད་བློ་གསལ་གླིང་ནང་ལུ་ཏེ་ད་དགེ་བཤེས་ག་དེམ་ཅིག་ཡོད་ཕར་ད་ས་གོ་མེདཔ་འདྲཝ་ཅིག་འབད་བ་ཅིན་ཏེ་འཇིགས་མེད་རྣམ་རྒྱལ་ནང་ཚར་ཅིག་ར་འབད་ནི་ལགས། ཏེ་འཇིགས་མེད་རྣམ་རྒྱལ་ནང་མེདཔ་འདྲཝ་ཅིག་འབད་བ་ཅིན་སོ་སོ་ནང་ལུ་ད་ག་ར་དུམ་གྲ་ཅིག་ཨ་ནི་སྦེ་སོ་ཡི་སོ་ཡི་ཚར་ཅིག་སྒྲིག་སྒྲིག་སྦེ་ཡོདཔ་འདྲཝ་ས་གོ་ཡོད་པ་ཅིན་ཨ་ནི་བཙུགས་རུང་མ་བཏུབ་མེད་ཟེར་ཞུ་ནི་མས་ལགས། ཏེ་ལ་ལུ་ད་གཙོ་བོ་ར་ང་ད་རེས་འཇིགས་མེད་བློ་གསལ་གླིང་ནང་བཙུགས་ནི། ད་ཨ་ནཱ་ལས་གཞན་ཁར་མི་བཙུགས། ཨ་ནཱ་ར་དགོ་ཟེར་སླབ་པ་འཇིགས་མེད་བློ་གསལ་གླིང་ནང་མ་པ་ལས་ས་གོ་ར་མེད། ཏེ་ག་དེ་སྦེ་ཕྱི་ཁར་བཞག་ནི་མི་བཏུབ་པས། ད་ཨ་ནི་ཡོདཔ་ད་ལུ་ད་དུམ་གྲ་ཅིག་ག་ར་གིས་ལེགས་ཤོམ་སྦེ་ད་ཧ་གོ་དགོཔ་འདི་ཁག་ཆེ། ཏེ་ང་རའི་ཁ་ཐུག་ནང་ལས་ག་དེ་དྲག་དྲག་ཏེ་ད་སློབ་ཕྲུག་ཚུ་ཕར་བཙུགས་ནི་འདི་ཁག་ཆེ་ལགས། ཏེ་ཨིན་རུང་ཏེ་མ་པ་ལས་ར་ས་གོ་མེད་པ་ཅིན་ཏེ་ལོ་ཆུང་ཀུ་འདི་ཨིན་མས། ཏེ་ད་རུང་ཨ་ནི་མེད་པ་ཅིན་ལོག་སྟེ་ཕར་ཨ་ལོ་གཅེས་སྐྱོང་དང་གོང་འཕེལ་ལྟེ་བ་ནང་བཞག་སྟེ་གི་སྦེ་ཏེ་ང་བཅས་འདི་ཡང་གཞུང་གིས་ཏེ་རིན་གོང་སྟོང་པ་སྦེ་ར་ཏེ་སྤྲོད་དོ་ལགས། ད་ཨ་ནི་ཚུ་ནང་བཞག་སྦེ་ཏེ་སང་ཕོད་དེ་ཅིག་ནང་ལུ་ཏེ་གོ་སྐབས་ཁོང་ལུ་འགོ་དང་པ་ཐོབ་ནི་གི་གོ་སྐབས་ཡོད། ཨ་ནི་འབད་ནི་འདི་གིས་ཏེ་རེ་རེ་གཉིས་གཉིས་ཀྱིས་མ་ཐོབ་འདྲཝ་ཅིག་འབད་བ་ཅིན་ཐུགས་ཀྱི་བཞེད་པ་བཞེས་གནང་། ཏེ་མ་པ་ཕར་མཐའ་ཟུར་ནང་ལས་ཕར་གཞན་ཁ་ལས་ཕར་འདི་ཏེ་ང་བཅས་ཀྱི་ས་གོ་ལེ་ཤ་ཡོད་ལགས། ཨ་ནཱ་མེན་ཏེ་ག་ཡང་མཇལ་མི་ཚུགས་པས། ཏེ་མ་པ་རང་རང་སོ་སོའི་དཀའ་ངལ་དང་སྡུག་བསྔལ་གྱིས་སྦེ་ཏེ་ཕར་མི་ཡོད་མི་ཚུགས་འོང་། ཏེ་ཨིན་དེ་འབད་རུང་ཏེ་ཕར་ས་གོ་ཡོད་ས་ཏེ་སློབ་ཕྲུག་འཛུལ་མི་ཚུགས་པས། བཏང་མི་ཚུགས་པས། ས་གོ་མེད་ས་ཨ་ནི་སྦེ་ར་འོང་མས། ཨིན་དེ་འབད་རུང་དུམ་གྲ་ཅིག་ཨ་ནི་སྦེ་ཏེ་འཛུལཝ་ད་ལུ་ཏེ་ག་ར་གིས་ཏེ་ཐུགས་ཀྱི་བཞེད་པ་བཞེས་གནང་། ཏེ་ང་བཅས་ཁ་ཐུག་ནང་ལས་ག་དེ་དྲག་དྲག་ཆ་རོགས་འབད་ནི་ འབད་ར་འབད་འོང་ཞུ་ནི་ཨིན་ལགས། ལགས་སོ། ད་མི་རྗེ་ད་ཅི་ལོགས་ཅིག་ཁ་ལས་འབདཝ་ད་ལུ་ད་ག་ར་གིས་ད་ནད་ཡམས་ཟེརཝ་ད་ལུ་ད་ཅི་མི་རྗེ་གི་ཁ་ཐུག་ལས་ཏེ་ད་2021གི་ལོ་འདི་ཏེ་ག་ར་ནད་ཡམས་ལས་བརྟེན་ཏེ་གིས་འབདཝ་ད་ལུ་སློབ་ཕྲུག་ཨ་ལུ་མང་ཤོས་ཅིག་ལུ་ལགས་ལ་ལུ་གིས་ཆོས་ཡོན་ཏན་འཕྲོ་མཐུད་དེ་ལྷབ་མ་ཚུགས། ལ་ལུ་ཡོངས་འབྲེལ་གྱི་ཐོག་ལས་ལྷབ་ད་ལུ་འདི་ནང་ལུ་དཀའ་ངལ་ཐོན་འབདཝ་ད་ལུ་དེ་ལས་ཅིག་ད་དཔལ་འབྱོར་ལུ་ཐོ་ཕོགཔ་ཨིནམ་ག་གིས་ཤེས་པས། ཨ་ནི་འབདཝ་ད་ལུ་འོང་འབབ་འདི་ལུ་ཐོ་ཕོག་སྟེ་ཨིན། ཨ་ནི་འབདཝ་ད་ལུ་མང་ཤོས་ཅིག་གིས་ད་ང་བཅས་ཀྱི་ཧེ་མ་སྒེར་གྱི་ནང་ལུ་བཙུགས་ས་ཨིན་མི་འདི་ད་ཏན་ཏན་གྱི་གཞུང་ནང་བཙུགས་དགོ་པས་ཟེརཝ་ད་ལུ་འདི་ནང་ལུ་སྟབས་བདེ་མ་བདེཝ་ལེ་ཤ་འདུག་ཟེར། སྒེར་གྱི་འབད་བ་ཅིན་ད་ཡར་ལུ་ཤེས་རིག་ལྷན་ཁག་དང་སློབ་གྲྭ་གི་འཛིན་སྐྱོང་ཚུ་ལུ་ཞུ་སྟེ་གིས་མ་ལེན་ཟེར་སླབ་པའི་གི་ལོ་རྒྱུས་བཟུམ་སྦེ། ད་ཨ་ནི་འབདཝ་ད་ལུ་གཞུང་གི་སློབ་གྲྭའི་ཁ་ཐུག་ལས་ལེན་མི་བཏུབ་པས་ཟེར། འདི་གི་སྟབས་བདེ་མ་བདེཝ་ལེ་ཤ་འདུག་ལགས། འདི་དོགས་སེལ་ཅིག་ལགས། ལགས། ཏེ་མ་པ་ང་བཅས་ཀྱི་ཤེས་རིག་ལྷན་ཁག་གི་དམིགས་ཡུལ་ལེགས་ཤོམ་སྦེ་ག་ར་གིས་ཧ་གོ་དགོ་ཞུ་ནི་སྦེ་ཨིན་ལགས། ང་བཅས་ཀྱི་དམིགས་ཡུལ་གཙོ་བོ་ར་ང་བཅས་ར་གི་སློབ་ཕྲུག་ཚུ་ལུ་ད་ཤེས་ཡོན་བྱིན་ནི་འདི་ཨིན་ལགས། ད་སྒེར་ནང་བཙུགས་ཏེ་གིས་སྦེ་བྱིན་དགོཔ་ཨིན་ན་ཡང་ཅིན་འབདན་ད་གཞུང་ནང་ལུ་གཞུང་གི་སློབ་གྲྭ་ནང་ལུ་བཙུགས་ཏེ་གིས་སྦེ་བྱིན་ནི་ཨིན་ན་འདི་ཏེ་ག་དེ་འབད་རུང་ད་སྤུས་ཚད་དང་ལྡན་མི་གི་ཤེས་ཡོན་བྱིན་ནི་འདི་ང་བཅས་ཀྱི་དམིགས་ཡུལ་ཨ་ནི་ཨིན་ལགས། ད་ཨ་ནི་འབདཝ་ད་ལུ་དུམ་གྲ་ཅིག་སྟབས་མ་བདེཝ་ཁོང་ར་གི་དཔལ་འབྱོར་གྱི་ཐོ་ཕོག་སྟེ་གིས་སྦེ་ཏེ་དུམ་གྲ་ཅིག་ཏེ་ཁོང་ར་ཕར་འཐུས་བྱིན་མ་ཚུགས་པར་ད་རུང་ཁོང་ར་གི་ཁང་གླ་འདི་ར་སྤྲོད་མ་ཚུགསཔ་ད་ལུ་ཏེ་ཕར་སློབ་གྲྭ་གི་ཏེ་འཐུས་བྱིན་མ་ཚུགསཔ་འོང་ནི་འོང་ལགས། ད་ཨ་ནི་འབདཝ་ད་ལུ་ཨ་ནི་སྦེ་ཐོནམ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་ག་དེ་འབད་རུང་ས་གོ་བཟོ་སྟེ་གིས་སྦེ་ཏེ་ཁོང་ལུ་གོ་སྐབས་ཕུལ་དགོཔ་འདི་ཁག་ཆེ་ལགས། ཨིན་དེ་འབད་རུང་ཏེ་གཏན་འཇགས་ཟེར་མེན་པས། ཏེ་ཁོང་གཏན་འཇགས་སྦེ་སྡོད་ཟེར་སླབ་རུང་ཉན་མི་བཏུབ་འོང་ལགས། ཁོང་ར་གི་དཔལ་འབྱོར་གྱི་གནས་སྟངས་ཚུ་ལེགས་ཤོམ་འགྱོཝ་ད་ལུ་ད་རུང་ལོག་ཕར་སྒེར་ནང་བསྐྱལ་ནི་འོང་ལགས། ཨ་ནི་འབདཝ་ད་ལུ་གཅིག་ལུ་ཏེ་དམན་ཟེར་ཕོགཔ་ད་ལུ་གཅིག་ལུ་ཨ་ཙི་དུམ་གྲ་ཅིག་སྡུག་བཟུམ་སྦེ་ཏེ་ཡང་ནི་འོང་ལགས། གཅིག་ལུ་ཁེ་ཕན་ཡོདཔ་ད་ལུ་གཅིག་ལུ་ཨ་ཙི་ཅིག་ད་གི་ཕོག་ཟེར་ཞུ་ནི་མས་ལགས། ཨིན་རུང་ད་ནཱ་གི་ད་ང་བཅས་ར་གི་དང་ཁེ་སང་གི་ལོ་མེན་ལགས། ད་ཁེ་སང་སྦོམ་ཤོས་འདི་ར་ད་ང་བཅས་ཀྱི་ཨ་ལུ་ཚུ་ལུ་འབྲུག་པའི་ཨ་ལུ་ཨིན་ལགས། ད་སྒེར་ནང་བཙུགས་རུང་གཞུང་ནང་བཙུགས་རུང་ད་ང་བཅས་ར་ད་ང་བཅས་ཀྱི་འབྲུག་པའི་ཨ་ལུ་ཨིན་ནི་འདི་གིས་ད་འབྲུག་པའི་མི་ཨིན་ནི་འདི་གིས་ཁོང་ལུ་སྟབས་བདེཝ་བཟོ་སྟེ་གིས་སྦེ་ཏེ་གཏན་འཇགས་ཟེར་མེན་པས། ལོ་གཅིག་གཉིས་དེ་ཅིག་གི་ལོ་གཅིག་མས། ཏེ་ཨ་ནེམ་ཅིག་གུ་ཏེ་ང་བཅས་ཀྱིས་དུམ་གྲ་ཅིག་ག་ར་ང་བཅས་མཉམ་འབྲེལ་གྱི་ཐོག་ལས་ཚ་ལ་མཛད་དེ་གིས་སྦེ་གཅིག་གཅིག་ཏེ་ཧ་གོ་སྟེ་གིས་སྦེ་ཏེ་གཅིག་གཅིག་གི་གནས་སྟངས་ཧ་གོ་སྟེ་གིས་དུམ་གྲ་ཅིག་ཏེ་ཨ་ནི་གུ་ཏེ་ཅིག་ཚ་ར་འབད་ཚུགས་པ་ཅིན་གནམ་མེད་ས་མེད་ལེགས་ཤོམ་མས། ཏེ་ང་བཅས་ཁ་ཐུག་ནང་ལས་ཏེ་སྒེར་ནང་ལས་བཏོན་སྦེ་ང་བཅས་གཞུང་ནང་ཏེ་བཙུགས་ནི་མེད་ཟེར་ཞུ་ནི་མེད་ལགས། ཏེ་ང་བཅས་གོ་སྐབས་ཨིན། ཏེ་གཞུང་ནང་ལུ་ཡོད་མི་གི་དུམ་གྲ་ཅིག་ཏེ་གཞན་ཁར་གཞུང་གི་སློབ་གྲྭ་ནང་ལུ་ཡོད་མི་ཚུ་སྒེར་ནང་བཙུགས་རུང་འདི་ལུ་མ་བཙུགས་ཟེར་ཞུ་ནི་མེད་ལགས། དེ་འབདཝ་ད་ལུ་ང་བཅས་ཀྱི་ཁ་ཐུག་ནང་ལས་ཏེ་སློབ་ཕྲུག་ཚུ་འབདན་ཅིག་ཡང་ད་མ་ཆད་པར་ཁྱིམ་ནང་མ་སྡོད་པར་མ་ལུས་པར་ཕར་སློབ་གྲྭ་ནང་ལུ་བཙུགས་ནི་གི་འགན་ཁུར་འདི་ང་བཅས་ལུ་ཕོག་པས། འདི་གུ་ར་ང་བཅས་ཀྱིས་ཤུགས་བསྐྱེད་དོ་ཞུ་ནི་མས་ལགས། ལགས། ད་མི་རྗེ་ད་འཕྲོ་མཐུད་དེ་གིས་མ་པ་ཏེ་ད་རིས་ལས་འབདཝ་ད་ལུ་མ་པ་ཏེ་ཤེས་རིག་ལྷན་ཁག་གི་ཁ་ཐུག་ལས་གསལ་བསྒྲགས་གནང་དོ། ཏེ་རྒྱང་བསྒྲགས་དང་གསར་ཤོག་འདི་ཚུ་གི་ཁ་ཐུག་ལས་ཏེ་གནས་ཚུལ་འདི་ཚུ་བསྡུ་ལེན་འབད་དེ་གིས་འབད་འདུག། ད་ཅི་ཧེ་མ་ཚར་ཅིག་ཕུན་ཚོགས་གླིང་གི་འདི་ཚུ་རྫོང་ཁག་གཞན་མི་ཉེན་སྲུང་དང་ལྡན་པའི་གི་རྫོང་ཁག་དང་སློབ་གྲྭ་ཚུ་ནང་ལུ་བཏང་ནི་ཟེར་གསལ་བསྒྲགས་ཅིག་གནང་། ད་རུང་འདི་གིས་ཏེ་ཞག་གཅིག་དང་གཉིས་ཀྱི་ནང་འཁོད་ལུ་ད་རུང་འགྱུར་བཅོས་འབད་དེ་གིས་སྦེ་ད་ག་ཏེ་མི་ད་འདི་ནང་ལུ་བཞག་ནི་ཟེརཝ་ད་ལུ་ད་མ་གཞུང་འབད་རུང་འདྲ་ཤེས་རིག་ལྷན་ཁག་ར་འབད་རུང་གི་ཞབས་མེདཔ་བཟུམ་སྦེ་འགྱོ་ནི་མས་པ་ལགས། ད་ལོ་ད་རིས་སླབ་མི་འདི་ནངས་པ་ང་རང་གིས་ཡང་གི་ཞབས་མེད་པའི་གི་བློ་འབད་དོ། ཨ་ནི་ག་དེ་སྦེ་འགྱོ་འགྱོཝ་ཨིན་ན་ཟེར་མི་ཅིག་ལགས། ལགས། ཏེ་མ་པ་ཕྱི་ལས་བལྟ་པགས་ཀོ་ལས་བལྟ་ག་དེ་སྦེ་མཐོང་ཞུ་ནི་མས་ལགས། ཏེ་ནང་ན་ལས་ག་དེ་སྦེ་བཟུང་ག་འདི་ཏེ་ང་བཅས་ཀྱིས་ག་དེམ་ཅིག་ཤེས་ཟེར་ཞུ་ནི་མས་ལགས། རོགས་ཕྱི་ཁ་ལས་བལྟ་ཏེ་ཨིན་ལགས། ཏེ་ཧེ་མ་ཏེ་ང་བཅས་ག་ར་གིས་ཤེས་ས་དང་མཐོང་ས་ཨིན་མས། ཏེ་ཕུན་ཚོགས་གླིང་གི་གནས་སྟངས་ག་དེ་སྦེ་ཡར་སོ་ཡི་ག་ཟེར། ཏེ་གཙོ་བོ་ར་གཞན་རྫོང་ཁག་ནང་ལས་ཕར་ག་ར་སློབ་གྲྭ་འགོ་བཙུགས་གེ་ཟེར་སླབ་རུང་ཏེ་མར་ཕུན་ཚོགས་གླིང་གི་སློབ་གྲྭ་ཁྲོམ་སྡེ་གི་སློབ་གྲྭ་དང་དེ་ལས་ཕར་མཚོ་སྨན་ཐང་གི་སློབ་གྲྭ་མ་པ་ལས་ར་བཙུགས་མ་ཚུགས་ལགས། ཏེ་མ་གི་ད་ཀོ་བིཌ་19གི་ཏེ་ལས་བྱེད་ཚོགས་ཆུང་གི་ཏེ་ཁོང་ར་སྒྲིག་གཞི་དང་འཁྲིལཝ་ད་ལུ་མ་པ་ལས་ཆོས་གཞིས་དམརཔོ་གུ་ཅིག་ལ་ལུ་དམརཔོ་ནང་ལས་ཧེང་སྐལ་དམརཔོ་ནང་ལས་ཅིག་ཏེ་ཕར་ཕྱི་ཁར་འཛུལ་ནི་ཕར་བཞག། ད་ཨ་ལུ་ཚུ་སློབ་གྲྭ་ནང་འཛུལ་ནི་འདི་ཕར་ཕྱི་ཁར་བལྟ་ནི་གི་སྒོ་སྒྲིག་ནང་ལས་བལྟ་ནི་མ་གཏོགས་ཕྱི་ཁར་འཛུལ་ནི་ཡང་མེདཔ་ཅིག་གིས་སྦེ་ད་ཨ་ནི་གནས་སྟངས་འཛུལ། ཏེ་མར་ཕུན་ཚོགས་གླིང་གི་ཏེ་ཕར་སློབ་ཕྲུག་ཚུ་ཏེ་སློབ་ཕྲུག་ཚུ་ལུ་ཨ་ནེམ་ཅིག་གུ་བཞག་སྦེ་ཏེ་གཞན་ཁར་འདི་སྒོ་ཕྱེ་གེ་ཟེར་ཐིམ་ཕུག་སྤ་རོ་དང་གཞན་རྫོང་ཁག་ཁལ་གཅིག་གཞན་ཁ་ལས་ཕར་གྱི་སློབ་གྲྭ་ཚུ་སྒོ་ཕྱེ་སྦེ་ཏེ་འགོ་བཙུགས་གེ་ཟེར་སླབ་རུང་ད་རུང་ད་མར་ཕུན་ཚོགས་གླིང་གི་སློབ་ཕྲུག་ཚུ་ད་རུང་རྒྱབ་ཁུར་ལུས་ནི་མས་ཟེར་མནོ། ཁོང་ལུ་སྒུག་སྡོད། ད་གཞན་ཁ་ལས་ཕར་ད་སྟབས་མ་བདེཝ་ཐོན། ད་གཞན་ཁ་ལས་ཕར་འགོ་བཙུགས་གེ་ཟེར་སླབ་ད་རུང་མ་གི་ད་སྒུག་སྡོད། ད་ཁོང་ལུ་མི་བཏུབ་པས་ཟེར་མནོ། ཨ་ནི་སྟབས་མ་བདེཝ་སྦོམ་སྦེ་ཐོན། ཏེ་ཁོང་སློབ་ཕྲུག་ཚུ་གི་ཤེས་ཡོན་སྦྱང་ནི་དང་ ཏེ་ཨ་ནི་གི་དོན་ལུ་ང་བཅས་ཀྱིས་མནོ་བསམ་ལེགས་ཤོམ་སྦེ་བཏང་སྦེ་ཏེ་ང་བཅས་ཀྱིས་ད་ཨ་ནི་སྦེ་ར་སྡོད་པ་ཅིན་ཏེ་མི་བཏུབ་པས་ཟེར་མནོ། ཏེ་གཞུང་ཞབས་ང་བཅས་ག་ར་ད་ག་ར་ཏེ་ང་བཅས་མི་སེར་ཚུ་བསྟུན་གྲོས་ཏེ་ག་དེ་འབད་རུང་ཏེ་ང་བཅས་ཀྱིས་ལེགས་ཤོམ་སྦེ་མནོ་བསམ་བཏང་སྟེ་གི་སྦེ་ཏེ་ང་བཅས་ར་གིས་ད་མ་གི་འདི་ད་ཨ་ནི་སྦེ་མི་བཏུབ་པས། གཞན་ཁར་སྤོ་སྟེ་གི་སྦེ་ཁོང་ལུ་ཤེས་ཡོན་འཕྲོ་མཐུད་དེ་གི་སྡོད་ནི་བྱིན་ནི་གི་ཏེ་གནས་སྟངས་ག་དེ་སྦེ་བཟུང་ག་ང་བཅས་མ་ཤེས། ཏེ་ཨ་ནི་སྦེ་འབད་ནི་འདི་གིས་ཏེ་ང་བཅས་ག་ར་བསྟུན་གྲོས་འབད་དེ་གི་སྦེ་ད་གཞན་ཁར་ལུ་ད་བཙུགས་པ་ཅིན་ར་དྲག་ནི་མས་ཟེར་གི་ཏེ་ཨ་ནི་སྦེ་མནོ་བསམ་བཏང་སྟེ་གི་སྦེ་གཞན་ཁར་སྤོ་དགོ་པས་ཟེར་ང་བཅས་ཀྱིས་གྲོས་འཆར་ཨ་ནི་སྦེ་བཏོན་བཏོནམ་ཨིན་ཟེར་ཞུ་ནི་སྦེ་ཨིན་ལགས། ད་དེ་འབདཝ་ད་ལུ་ད་ལྟོ་ང་བཅས་ག་ར་ཤེས་ལགས། ད་ལྟོ་རྒྱལ་ཁབ་ནང་ལུ་ད་ནད་གཞི་གི་སྨན་བཅོས་ཡོད། དེ་ལས་ཏེ་ང་བཅས་ར་ད་ལྟོ་འབདཝ་ད་ལུ་ཏེ་ང་བཅས་ར་གི་གསོ་བའི་ལྷན་ཁག་གི་ཁ་ཐུག་ལས་འབད་དེ་འབད་རུང་གསོ་བའི་གི་སྒྲིག་གཞི་ཚུ་ལེགས་ཤོམ་དམ་དམ་སྦེ་ཏེ་ང་བཅས་ར་ཧོར་གྱི་གསོ་བ་གི་ཁ་ཐུག་ལས་འབད་དེ་འབད་རུང་ནད་གཞི་གལ་སྲིད་ག་དེམ་ཅིག་མ་ཐོན་ནི་གི་དོན་ལུ་སྒྲིག་གཞི་ཚུ་ག་དེ་སྦེ་དགོཔ་ཨིན་ན། གལ་སྲིད་ག་དེམ་ཅིག་ཐོནམ་འདྲཝ་ཅིག་འབད་བ་ཅིན་དེ་ལུ་ཏེ་ག་དེ་སྦེ་ཊེ་སིང་འབད་དགོཔ་ཨིན་ན། དེ་ལས་ཊིཊ་ག་དེ་སྦེ་འབད་དགོཔ་ཨིན་ན། དེ་ལས་ཨའི་སོ་ལེ་ཤཱན་ག་དེ་སྦེ་དགོཔ་ཨིན་ན། དེ་ཚུ་ག་ར་ཉམས་མྱོང་ཡང་ལེགས་ཤོམ་ཐོབ། དེ་ལས་དཔའ་ཉམས་དེ་ད་ག་ཁོང་ཉམས་མྱོང་ཐོབ། ཁོང་ལུ་ད་བློ་ཡང་གཏད་ཚུགསཔ་ཅིག་སྦེ་ད་བློ་སྟོབས་དེ་ལེགས་ཤོམ་བཟུང་། ཨ་ནི་འབདཝ་ད་ཨ་ནི་ཚུ་ག་ར་ཅིག་དེ་ལས་དེ་ནང་དེ་ནི་ནང་ལས་ད་ང་བཅས་ག་ར་མཁྱེན་ལགས། ད་མི་དབང་མངའ་བདག་རིན་པོ་ཆེ་མཆོག་གིས་འབད་དེ་འབད་རུང་ཡང་ལས་ཡང་དུ་ད་ང་བཅས་ར་མི་སེར་ཚུ་གིས་མི་ལུ་དཀའ་ངལ་དང་སྡུག་བསྔལ་ག་དེ་སྦེ་བཟུང་ག། ག་དེ་འབད་དེ་འབད་རུང་མི་ཚུ་ལུ་དཀའ་ངལ་སྦོམ་སྦེ་བཟུང་ནི་མི་འོང་། ང་བཅས་ཁ་ཐུག་ལས་ག་དེ་དྲག་དྲག་ཏེ་སྟབས་བདེཝ་བཟོ་དགོཔ་འདི་ཁག་ཆེ་ཟེར་གི་ཡང་ལས་ཡང་དུ་གསུང་གསུང་ས་ར་ཡོད་ལགས། ད་ང་བཅས་ག་ནི་འབད་རུང་ད་མཇལ་ཁྲིད་མཇལ་ནི་གི་གོ་སྐབས་ཐོབ་ད་ལུ་འདི་ར་གསུང་ཟེར་གསུང་གནང་སྟེ་ར་ཡོད་ཟེར་ཞུ་ནི་མས་ལགས། བཀའ་གནང་སྟེ་ར་ཡོད་འདི་གིས་ད་ཨ་ནི་སྦེ་ཡོད་ཟེར་ཞུ་ནི་མས། ཨ་ནི་ཚུ་ག་ར་ད་དེ་ལས་ཏེ་མ་ཕུན་ཚོགས་གླིང་གི་གནས་སྟངས་འབད་དེ་འབད་རུང་ད་ལྟོ་ཧེ་མ་བ་ད་འདི་གནམ་མེད་ས་མེད་ལེགས་ཤོམ་ཡར་སོ་ཡི། ད་ལྟོ་ང་བཅས་ནཱ་ཐིམ་ཕུག་ནང་ལུ་ཡང་གནམ་མེད་ས་མེད་ཆོས་གཞིས་མངམ་ནུག་ཤི་སྟེ་གི་སྤ་ས་ར་མེད། ཡོད་དེ་འབད་རུང་ཁོང་གཙང་ཁང་གུ་ཡོད་འདི་ཁོང་ད་ལྟོ་བཏུབ་པས་ཞུ་ནི་སྦེ། ཏེ་མ་གི་རུང་ཀོ་བིཌ་ཊཱསཀ་ཕོརསི་གིས་འབད་དེ་འབད་རུང་ལེགས་ཤོམ་སྦེ་ཕྱག་ལཱ་མཛད་དེ་གི་སྦེ་ད་ལྟོ་མ་ལེགས་ཤོམ་སྦེ་མི་སེར་གྱིས་འབད་དེ་འབད་རུང་མ་གི་མི་སྡེ་གིས་འབད་དེ་འབད་རུང་ཕམ་ཚུ་གིས་འབད་དེ་འབད་རུང་ཏེ་ག་དེམ་ཅིག་ད་ཉེན་ཁ་འདུག་ག། ག་དེམ་ཅིག་ཏེ་ནད་ཡམས་འདི་ག་དེམ་ཅིག་ཉེན་ཁ་འདུག་ག། ཨ་ནི་ཚུ་ག་ར་མཁྱེན་ཚར་ནུག་པ་ལགས། ད་ཨ་ནི་འབད་ནི་ད་ལྟོ་མ་ལས་ཏེ་གནས་སྟངས་གནམ་མེད་ས་མེད་སྦོམ་སྦེ་ག་ནི་མ་བྱུང་ཟེར་ཞུ་ནི་སྦེ་ལགས། ཨ་ནི་ཚུ་ད་འབདཝ་ད་ལུ་ད་ག་ར་ཨ་ནི་སྤྱི་བསྡོམས་བལྟ་སྟེ་གི་སྦེ་འབདཝ་ད་ལུ་ད་ཨ་ནི་སྦེ་དུམ་གྲ་ཅིག་ང་བཅས་ཉེན་ཁ་རེ་འབག། དུམ་གྲ་ཅིག་ད་ག་དེ་སྦེ་པགས་ཀོ་གུ་བལྟ་འབདཝ་ད་ལུ་རོགས་ཀྱི་རྐྱེན་ག་དེ་སྦེ་བལྟ་རུང་ད་མཇུག་མཐའ་མཇུག་གུ་ང་བཅས་ལུ་ད་ང་བཅས་རའི་ཨ་ལུ་ཚུ་ལུ་ད་ང་བཅས་རའི་སློབ་ཕྲུག་ཚུ་ལུ་ཕམ་ཚུ་ལུ་དེ་ལས་མཇུག་ལུ་ད་ང་བཅས་ར་རྒྱལ་ཁབ་ལུ་ཕན་ཐོགས་པ་ཅིན་རོགས་ཀྱི་ཐོག་རེ་རེ་གཉིས་གཉིས་རྐྱེན་ག་དེ་སྦེ་བལྟ་རུང་ད་ང་བཅས་ཀྱིས་འདི་བཞེད་པ་སྒོམ་སྟེ་གི་སྦེ་ད་མ་ད་རུང་ལོག་བཙུགས་པ་ཅིན་དྲག་ནི་མས་ཟེར་གི་ད་ཨ་ནི་སྦེ་ཅིག་ཅིག་ཨིན། ད་ང་ར་གསོ་རིག་བློན་པོ་ཅིག་སྦེ་ད་ཨ་ནི་སྦེ་ད་ཨ་ནེམ་ཅིག་ད་ལྟོ་ཉེན་ཁ་ཚུ་ཉུང་སུ་ཉུང་སུ་འགྱོ་བའི་སྒང་ད་མ་ས་གནས་ས་གོ་གུ་ཉེན་ཁ་ད་ཨ་ཙི་ཉུང་སུ་འགྱོ། ཏེ་ཨ་ནི་ག་ར་གིས་ཐུགས་ཚ་གྱང་འབག་མ་ཨ་ནི་སྦེ་ཡོདཔ་ད་ལུ་ང་ར་གིས་དུམ་གྲ་ཅིག་ས་གོ་འདི་སྦེ་ད་ང་ར་གིས་འགན་ཁུར་ཅིག་འབག། ང་ར་གིས་ཏེ་དུམ་གྲ་ཅིག་ཉེན་ཁ་འབག་སྟེ་གི་སྦེ་ཏེ་དུས་ཚོད་མ་བཏོནམ་འདྲཝ་ཅིག་འབད་བ་ཅིན་ང་ར་འབད་དེ་འབད་རུང་ལོ་གཅིག་གཉིས་དེ་ཅིག་གི་རྒྱབ་ལུ་དུམ་གྲ་ཅིག་ང་བློ་ཕམ་ནི་གི་ས་གནས་གུ་མི་ཧེ་ག་སྨོ་མནོ་སྟེ་གི་སྦེ་ད་དུས་ཅི་ཏེ་ང་བཅས་ར་གིས་ཨ་ནི་དུས་ཚོད་བཏོན་བཏོནམ་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་མི་གཞི་ད་ཅིག་ཁག་ཆེ་བ་ཅིག་ལགས། ད་མ་གཞི་གི་ཞལ་ལས་འདི་ག་དེ་སྦེ་གསུངམ་མས་ལགས། ཉམས་མྱོང་ཚུད་ཚར་ཡི་ཟེར་ཏེ་གསོ་བའི་གི་སྒྲིག་གཞི་དང་ལམ་སྟོན་འདི་ཚུ་ནི་ཧིང་སངས་ས་སྦེ་ར་འདུག་ཟེར་ཏེ། ཏེ་ད་ལས་ཕར་གལ་སྲིད་དེ་ལས་ལྷག་སྟེ་སྦེ་ཉེན་ཁ་བྱུང་སྟེ་ར་འབད་རུང་འདི་ཚུ་ཏེ་འཛིན་སྐྱོང་དང་རྒྱུན་སྐྱོང་འབད་ཚུགས་པའི་གི་ཏེ་ཐབས་ལམ་འདི་ཚུ་སྒྲིག་སྟེ་སྦེ་ཡོད་ཟེར་གསུངམ་མས། ལོགས་ཅིག་ཁ་ལས་བལྟ་བ་ཅིན་སློབ་དཔོན་ཏེ་ཧ་ལམ་20་30་ལས་ཀྱི་སློབ་ཕྲུག་500 600་བདའ་ཚིག་འཐབ་འབདཝ་ད་ལུ་དེ་བརྟག་པ་བཞིན་དུ་ག་ཡང་ཆོས་སྟོན་ནི་ཨིན་ན་སློབ་ཁང་ནང་ལུ་ཡང་སློབ་ཕྲུག་འདི་ཚུ་བདག་འཛིན་འབད་དེ་སྦེ་ད་ག་ར་གཙང་སྦྲ་དང་ཉེན་སྲུང་ཏེ་ས་སྟོང་བཞག་ནི་ལགཔ་འཁྱུ་ག་མ་འཁྱུ་བལྟ་སྡོད་ནི་ཨིན་ན། ཨ་ནི་གི་ཏེ་དུམ་གྲ་ཅིག་ལཱ་ཁག་བཏང་ནི་བཟུམ་སྦེ་ར་ཚོར་སྣང་བྱུངམ་མས་ལགས། ད་འདི་ག་དེ་སྦེ་ལགས་ད། ལགས། ད་དྲི་བ་གནམ་མེད་ས་མེད་ལེགས་ཤོམ་མས་ལགས། ད་ཁག་ཆེ་བའི་གཏམ་ཡང་བསྐྱར་ཅིག་ཞུ་དོ་བཟུམ་སྦེ་ད་ལོག་ཅི་ལོག་ཅི་ཞུ་དགོ་པས་ལགས། ད་གསོ་རིག་ནང་ལུ་ད་ག་ར་ང་བཅས་ཕམ་ཚུ་ད་ལྟོ་ཚུན་ཚོད་ས་ལང་མི་ད་ལྟོ་ཚུན་ཚོད་དཀའཝ་སྤྱད་དེ་གི་སྦེ་ཏེ་དུམ་གྲ་ཅིག་ཕྱག་ལཱ་ག་ཅི་འབད་དེ་འབད་རུང་ལ་ལུ་ཚོང་རྐྱབ། ལ་ལུ་ལཱ་རེ་འབད། ལ་ལུ་གི་གུ་ག་གུ་ནང་ལུ་ག་དེ་སྦེ་རྡོ་བཀྲུམ་སྟེ་གི་སྦེ་ཏེ་ཁྲོམ་ཁ་གི་ཉེ་འདབས་ལུ་སྡོད་དེ་གི་སྦེ་ག་དེ་ཕྱག་ལཱ་མཛད་མི་འདི་རང་གི་མ་འོངས་པ་གི་བུ་གཞི་ཚུ་ལུ་ལེགས་ཤོམ་འགྱོ་ནི་གི་དོན་ལུ་ཁོ་ར་གི་ཕོ་ཅིག་གསོ་ནི་གི་དོན་ལུ་ལེགས་ཤོམ་འགྱོཝ་མེན་ན་ཟེར་མནོ་སྟེ་གི་ཕྱག་ལཱ་མཛད་དོ་ཞུ་ནི་སྦེ་ལགས། ཨ་ནི་འབདཝ་ད་ལུ་ད་ང་བཅས་ཀྱི་ ག་ར་གིས་མཁྱེན་དགོཔ་འདི་ཨ་ནི་ཁག་ཆེ་ལགས། ད་སློབ་གྲྭ་ནང་ལུ་ད་ཉེན་སྲུང་སྨན་པའི་གི་དེ་ལས་གསོ་བ་གི་སྒྲིག་གཞི་ཚུ་ལེགས་ཤོམ་བཞག་དགོཔ་འདི་ཁག་ཆེ་ལགས། ང་བཅས་ཀྱི་ཁ་ཐུག་ནང་ལས་འབད་དེ་འབད་རུང་སློབ་གྲྭ་ནང་ལུ་ག་དེ་སྦེ་ང་སྒྲིག་གཞི་ཚུ་ག་དེ་བཙུགས་དེ་ལས་སྨན་ཚུ་གཏོར་ཏེ་དེ་ལས་ཏེ་ཁོང་གཙང་སྦྲ་དང་འཁྲིལ་ཏེ་གིས་སྦེ་ང་བཅས་ཀྱི་ཏེ་མི་རྗེ་བློན་ཆེན་གྱི་བཀའ་དང་འཁྲིལ་ཏེ་གིས་སྦེ་ཧེ་མ་ལས་ར་ད་ཟླཝ་བརྒྱད་དགུ་གི་ཧེ་མ་ལས་ར་ད་ནད་གཞི་ཧོམ་ཚ་བའི་ཤུལ་ལུ་ར་ཏེ་ང་བཅས་ལུ་ད་ཤེས་རིག་ལྷན་ཁག་ནང་ལུ་ང་བཅས་ག་ཛ་ཅིག་གནང་ཏེ་ཨ་ནི་སྦེ་ཏེ་མ་དངུལ་ལས་འབོར་ཆེ་ཏོག་ཏོ་ཅིག་གནང་སྟེ་གིས་སྦེ་ཏེ་ཁོང་ཝཱསི་པོ་རོ་གརམ་ཅིག་ཁོང་ལགཔ་འཁྱུ་ནི་གི་ས་གོ་དེ་ལས་ལང་ལེབ་ཚུ་དེ་ལས་ཏེ་གཞན་ཏེ་ཨ་ནི་གཙང་སྦྲ་དང་འཁྲིལ་ཏེ་གིས་སྦེ་ཏེ་ཁོང་གིས་ཨ་ནི་ས་གོ་བཟོ་ནི་གི་དོན་ལུ་ལེགས་ཤོམ་སྦེ་ར་ད་རུང་ང་བཅས་ལུ་མ་དངུལ་ལས་གནང་ཡི་ལགས། ཨ་ནི་སྦེ་འདི་ག་ར་ཀྲིག་ཀྲི་སྦེ་ཕར་བཞག་སྟེ་འབད་དེ་འབད་རུང་ད་ནཱ་གིས་ཞུ་དོ་བཟུམ་ཅིག་ར་ཨིན། ད་ལྟ་རྟོག་འབད་དེ་དགོ་པས། ལོག་ཅི་ལོག་ཅི་སླབ་སྟེ་དགོ་པས། ཐེངས་ཐེངས་ར་ད་ཁོང་ར་གི་འབྲེལ་ཚུ་ཏེ་ང་བཅས་ར་བརྟག་དཔྱད་འབད་དེ་ར་སྡོད་དགོ་པས། སླབ་སླབ་ས་ར་ང་བཅས་མི་འབད་ནི་ཐེངས་ཐེངས་ར་བརྗེད་ནི་མས་པ་ལགས། སོ་ཨ་ནི་འབདཝ་ད་ཐེངས་ཐེངས་ར་སླབ་སླབ་ས་ར་སྡོད་དགོ་པས། ད་ཨ་ནི་འདི་མ་པ་ཨིན་ལགས། ད་སློབ་དཔོན་བསོད་ནམས་ཁྱོད་ར་གིས་ཞུ་དོ་བཟུམ་ཅིག་ར་ཨིན། ད་སློབ་དཔོན་གྱིས་ཕར་སློབ་ད་དཔེ་ཆ་ཡང་སྟོན་དགོ་པས། ལྟ་རྟོག་ཡང་འབད་དགོ་པས། ད་ཨ་ནི་འབདཝ་ད་ད་ག་ཅི་ཡང་འབད་དགོ་པས་ལགས། ཨིན་རུང་ད་ང་བཅས་ཀྱི་སློབ་དཔོན་ཚུ་གིས་མི་འབད་མི་ཙ་ཅིག་ང་འབད་མི་ཚུགས་ཅིག་ད་ལྟོ་ཞུ་ཡང་མ་ཞུ་ཚ་ལ་ཡང་མ་བཏུབ་བཏུབ་སྦེ་མཇལ་མཇལ་དོ། ད་ལྟོ་ཚུན་ཚོད་ད་མ་པ་ཁ་ཙ་ཁ་ཉིནམ་ནཱ་ད་ནཱ་ནད་གཞི་ཐོནམ་ད་ལུ་ཐིམ་ཕུག་དང་སྤ་རོ་ནང་ལས་ད་སློབ་ཕྲུག་ཚུ་དུམ་གྲ་ཅིག་ཏེ་ནད་གཞི་ཐོབ་མི་ཚུ་གིས་ང་ར་ཡང་ཁོང་ར་བརྒྱུད་འཕྲིན་གྱི་ཐོག་ལས་ཁོང་དང་གཅིག་ཁར་ཁ་སླབ་ཁོ་རའི་ཕམ་ཚུ་དང་ཁ་སླབ་སྟེ་འབད་དེ་འབད་རུང་ཏེ་མར་ད་སློབ་གྲྭ་ནང་ལས་ར་འཐོན་ཏེ་གིས་སྦེ་ཕར་འཛུལ་འཛུལ་ཏེ་མེན་པས། ད་ཕྱི་ཁ་ལས་ཕར་རེ་རེ་གཉིས་གཉིས་ཀྱིས་འབག་འོང་པས། ཏེ་ད་ཕྱི་ཁ་ལས་ཕར་ཨ་ནི་འོངམ་ད་གིས་ཁོང་ཐོབ་ཐོབ་ཀྱི་ཁོ་ར་གི་བཟའ་ཚང་ནང་ལུ་ཐོབ་སྟེ་གིས་སྦེ་ད་ཨ་ནི་འཛུལ་འཛུལ་མ་གཏོགས་ད་སློབ་གྲྭ་ལུ་ཐོབ་ཐོབ་སྟེ་མིན་འདུག་ལགས། ཨིན་རུང་ད་ཨ་ནི་གིས་ད་རོགས་མི་ཐོབ་པས་ཟེར་ང་བཅས་ཨ་ནི་སྦེ་དེ་མི་བཏུབ་པས་ལགས། ཧེ་མ་གི་བཏུབ་པས་ཟེར་ད་ཧེ་མ་གི་སྒྲིག་གཞི་བཏུབ་པས་ཟེར་གི་དེ་བཟུམ་མི་བཏུབ་པས་ལགས། ད་རེས་ད་ང་ར་མར་མདའ་ཤོད་ཁྲོམ་དཔོན་དང་གཅིག་ཁར་ལེགས་ཤོམ་སྦེ་ད་ང་ཁ་སླབ་ཅི་ཟེར་ཞུ་ནི་སྦེ། མར་ད་ང་བཅས་ཁྲོམ་སྡེ་གི་ཤེས་རིག་གཙོ་འཛིན་འགོ་དཔོན་དང་གཅིག་ཁར་ཁ་སླབ། དེ་ལས་གཞན་ད་ང་བཅས་ར་ནཱ་ད་ནངས་པ་ད་ནང་ཆེན་ནང་ལུ་ད་རུང་ང་ར་གིས་ད་མར་ཛུམ་གྱི་ཐོག་ལས་སྦེ་ད་རུང་ང་ར་གིས་མི་ཊིང་ད་ཞལ་འཛོམས་ཚོགས་ནི་གི་ལེ་ཤ་ཡོད་ལགས། ད་ཨ་ནི་འབདཝ་ད་ལུ་ང་ར་གིས་མར་ཤེས་རིག་འགོ་དཔོན་ལུ་ལེགས་ཤོམ་སླབ་ཅི། ཏེ་ཧེ་མ་གི་ད་གསོ་བ་གི་སྒྲིག་གཞི་དང་ཏེ་འདི་གི་རྐྱངམ་ཅིག་འདི་ལུ་བལྟ་སྟེ་མི་བཏུབ་ཟེར། ད་རུང་ཁྱོད་ར་གིས་ལོག་ཅི་བསྐྱར་ཞིབ་ཅིག་འབད་དགོཔ་ཅིག་འབད། ད་ཐེབས་ད་ང་བཅས་ཉེན་ཁ་ལེ་ཤ་ཐོན་འོང་། ད་ཨ་ནི་སྦེ་ཕུན་ཚོགས་གླིང་དང་གཞན་ཨ་ཙི་མི་འདྲ། ད་ཨ་ནི་འབད་ནི་འདི་གིས་གཞན་ད་ཕུན་ཚོགས་གླིང་ནང་ལུ་ད་འགྲོ་འགྲུལ་ཡང་མང་སུ་འབད་མི་ཡང་མང་སུ་ཐོན། ཏེ་ག་ཏེ་ད་རྒྱལ་ཁབ་ནང་ལུ་བཏང་དགོ་པའི་ད་ཅ་ལ་ཚུ་མར་ལས་ཐོན་ནི་འདི་གིས་ཏེ་དཔལ་འབྱོར་གྱི་ས་གནས་ར་མར་ལས་འབད་ནི་འདི་གིས་ཨ་ཙི་ཅིག་ཉེན་ཁ་ཆེ། ཏེ་ཨ་ནི་འབད་ནི་འདི་གིས་ཁྱོད་གཞན་དང་ཨ་ཙི་ད་ནཱ་ཕུན་ཚོགས་གླིང་མི་འདྲ་ཟེར། ཁྱོད་ར་གིས་མར་ད་ཕར་ཨ་རྟག་ཁར་ཡོད་པའི་སྒྲིག་གཞི་ད་རུང་ལོག་བསྐྱར་ཞིབ་འབད་དེ་གིས་ལེགས་ཤོམ་འབད། ཏེ་བསྐྱར་ཞིབ་ཕར་ཡིག་ཐོག་གུ་ཕར་བཀལ་སྦེ་ད་བསྐྱར་ཞིབ་འབད་མི་བཏུབ། ད་ཁྱོད་ར་གི་ས་གནས་ནང་འཛུལ་ཁྱོད་ར་གིས་རེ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 ་བཤད་དེ་གོ་བཤད་དེ་གིས་འཛུལ་ཏེ་གིས་སྦེ་ད་ཨ་ནི་འབད་དགོཔ་ཁྱོད་ར་བསྐྱར་ཞིབ་འབད་དགོཔ་ཁག་ཆེ་བལྟ་དགོཔ་ཁག་ཆེ། དེ་ལས་ད་མདའ་ཤོད་ཁྲོམ་དཔོན་ལུ་ཨ་ནི་སྦེ་ར་ཞུ་ཡི། ཏེ་མར་མི་སྡེ་གིས་ཡང་ཏེ་མི་སེར་ཚུ་གིས་ཡང་ཏེ་ཕམ་ཚུ་གིས་ཡང་ཏེ་ཨ་ཙི་ཅིག་དུམ་གྲ་ཅིག་ཏེ་ཉེན་ཁ་ཚུ་བགོ་བཤའ་རྐྱབ་དགོཔ་ཁག་ཆེ་མེན་ན་ཟེར། ཧེ་མ་ཏེ་ལོ་མ་ཧེ་འཛོམས་སྡོད་དགོཔ་འདི་མེན། ལོ་གཅིག་གཉིས་དེ་ཅིག་ནང་འདི་སངས་ནི་འོང་མེན་ན་ཟེར། ཏེ་ཨ་ནེམ་ཅིག་འདི་དུམ་གྲ་ཅིག་ང་བཅས་ག་ར་གིས་ས་གོ་ད་པ་ཅིན་ཏེ་ང་བཅས་སློབ་གྲྭ་འདི་སྒོ་བསྡམ་ནི་མེདཔ་ཅིག་གི་དོན་ལུ་གཞན་ག་ཅི་མེད་དེ་འབད་རུང་ཨ་ནེམ་ཅིག་གི་དོན་ལུ་ཏེ་ང་བཅས་ག་ར་གིས་ཏེ་མཉམ་རུབ་ཀྱི་ཐོག་ལས་མཉམ་འབྲེལ་གྱི་ཐོག་ལས་ཏེ་ང་བཅས་ག་ར་གིས་འབད་བ་ཅིན་དྲག་འོང་མེན་ན་ཟེར། ང་བཅས་མ་པ་ད་དུམ་གྲ་ཅིག་ང་བཅས་ཁོང་དང་གཅིག་ཁར་ཁ་སླབ་སྦེ་འདི་ཡང་འབད་དོ། ད་ནཱ་ལས་ཕར་འབད་རུང་ལོག་ཅི་ལོག་ཅི་ད་ཨ་ནི་ཚར་སྦེ་ད་རུང་ང་ར་གིས་ད་མར་ས་གནས་ཅིག་མས། ད་ང་ར་ཕར་འཛུལ་སྦེ་ད་རུང་ང་ར་གིས་འབད་དེ་འབད་རུང་ད་ཁྲོམ་སྡེ་བཞི་ནང་ལུ་ལེགས་ཤོམ་སྦེ་ལྟ་རྟོག་འབད། ཏེ་ག་དེ་སྦེ་སྒྲིག་གཞི་ཚུ་འདུག་ག་ང་ར་སོང་། ཏེ་ང་ར་གིས་ད་མིག་མཐོང་ལག་བཟུང་ར་མ་འབདཝ་འདྲཝ་ཅིག་འབད་བ་ཅིན་ཨ་ཙི་ཅིག་ཏེ་ད་བློ་ཡང་མི་བདེ་ནི་མས། སོང་ནི་འབདཝ་ད་ལུ་ད་ང་ར་འཛུལ་ཁོང་དང་གཅིག་ཁར་ད་ང་ར་གི་མཉམ་རོགས་དང་གཅིག་ཁར་ད་མར་སྡོད། ཏེ་ང་བཅས་ཨ་ནི་འདི་ཏེ་འབད་དགོ་པས་ཟེར་ང་བཅས་མནོ་བསམ་ཨ་ནེ་སྦེ་བཏང་སྟེ་ཡོད། ཏེ་དེ་རུང་མར་སྒྲིག་གཞི་ཚུ་ཡང་ཧེ་མ་གི་བ་དྲག་སྦེ་ཨ་ཙི་སྒྲིང་སྒྲིང་སྦེ་ཏེ་མར་ཁྲོམ་སྡེ་ནང་ལུ་ཙམ་ཅིག་མེན་པར་ཞིནམ་ལས་རྫོང་ཁག་གཞན་ཁག་གི་སློབ་གྲྭ་ཚུ་ནང་ལུ་ཡང་ཏེ་ང་བཅས་ཀྱིས་ཨ་ནེ་སྦེ་ར་འབད་ནི་སྦེ་ཏེ་ང་ར་གིས་མནོ་བསམ་ཨ་ནེ་སྦེ་བཏང་དོ། ང་ར་གི་ལྷན་ཁག་གི་ཁ་ཐུག་ནང་ལས་ང་བཅས་ར་ཨ་ནེ་སྦེ་ར་ད་བློ་བཟུང་དོ། ཏེ་ང་མར་འབད་དེ་འབད་རུང་ཞལ་འཛོམས་སྦེ་ཨ་ནེ་སྦེ་ཚོགས་ཏེ་གིས་སྦེ་ཏེ་ང་བཅས་ཨ་ནེ་སྦེ་ཚ་ལ་མཇལ་དོ་ཞུ་ནི་སྦེ་ཨིན་ལགས། ལགས་སོ། མི་རྗེ་གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་རེས་ཏེ་མི་རྗེ་ཤེས་རིག་བློན་པོ་གི་ཁ་ཐུག་ལས་ལགས་སློབ་གྲྭ་ཏེ་ཨ་རྟག་ཧ་ལུགས་སྦེ་ཏེ་ད་རེས་ནད་ཡམས་ཀྱི་གནས་སྟངས་དང་ཡོད་ཏེ་འདི་ནང་ལུ་སྟབས་བདེ་མ་བདེཝ་ཡོད་དེ་ར་འབད་རུང་ཨ་རྟག་ཧ་ལུགས་བཟུམ་སྦེ་སྒོ་ཕྱེ་དགོ་མི་གི་རྒྱབ་ཁུངས་དང་བཅས་ཏེ་གིས་སྦེ་མི་མང་ལུ་གསལ་ཏོག་ཏོ་སྦེ་ར་ཞུ་གནང་ཡི། དེ་དང་རིགས་བསྒྲེས་ཏེ་གིས་སྦེ་ཤེས་རིག་ག་དེམ་ཅིག་ཁག་ཆེ་ག་ཏེ་དེ་གི་སྐོར་ལས་ཡང་གསུངས་གནང་སྟེ་ད་ཨ་ནི་འབདཝ་ད་ད་རེས་འདི་ནད་ཡམས་དང་འབྲེལ་ཏེ་གིས་སྦེ་འབདཝ་ད་ལུ་ད་སློབ་གྲྭ་སྒོ་ ཆེ་གི་ཚེས་གྲངས་དང་ཏེ་འདི་གི་ཏེ་རྒྱབ་ཁུངས་ཀྱི་ཐོག་ལས་སྦེ་མི་མང་ལུ་ཏེ་རྡོག་རྩ་གཅིག་སྒྲིལ་སྦེ་ཕུལ་ཡི་ལགས། དེ་བ་ཁག་ཆེཝ་ཅིག་ཤེས་རིག་ཁག་ཆེཝ་ཨིནམ་ག་ར་གིས་མཁྱེན་མས། དེ་དང་འགྲིག་སྟེ་དེ་སྦེ་མི་འོང་། མངའ་བདག་རིན་པོ་ཆེ་མཆོག་གི་བཀའ་སློབ་འདི་ཤེས་རིག་གི་ལེགས་སྒྱུར་ཟེར་ལེགས་སྒྱུར་ཟེར་བའི་སྒང་ལས་རྩ་གཞུང་འདི་མས། དེ་ཡང་ང་གིས་ནངས་པ་གནངས་ཚེ་དུས་ཚོད་བཏོན་ཏེ་གི་སྦེ་མི་རྗེ་དང་ཡར་གྱི་ཏེ་ལྷན་ཁག་གི་འགོ་དཔོན་ཚུ་ལུ་ཞུ་སྟེ་གི་སྦེ་ཏེ་མི་མང་ལུ་ཏེ་རྡོག་རྩ་གཅིག་སྒྲིལ་སྦེ་ཏེ་གནས་ས་གསུམ་སྦེ་བཀྲམ་སྤེལ་འབད་ནི་གི་གོ་སྐབས་ཅིག་ལྷན་རྒྱས་འདི་ནང་བྱོན་གནང་འོང་མནོ་གི་རེ་བ་དང་གཅིག་ཁར་ཏེ་ད་རེས་ཏེ་ག་ར་གིས་ཏེ་ལེགས་ཤོམ་སྦེ་ར་གསན་སོང་། ཏེ་ལེགས་ཤོམ་སྦེ་ར་གཟིགས་སོང་། ཏེ་དེ་ཚུ་དང་འཁྲིལ་ཏེ་གི་སྦེ་ཏེ་ག་ར་གིས་མི་རེ་རེ་བཞིན་དུ་གིས་འགན་ཁུར་བསྣམས་ཏེ་གི་ཕམ་འབད་རུང་འདྲ་སློབ་ཕྲུག་འབད་རུང་འདྲ་དེ་ཚུ་གིས་ཏེ་རང་གི་འགན་ཁུར་ཏེ་བསྣམས་ཏེ་གི་སྦེ་འབད་བ་ཅིན་ཏེ་ང་བཅས་རྒྱལ་ཁབ་ནང་ལུ་ཏེ་སློབ་གྲྭ་འདི་ལོག་སྟེ་ད་ཅི་མི་རྗེ་གིས་མི་མང་ལུ་ཞུ་དོ་བཟུམ་སྦེ་སྒོ་བསྡམ་དགོ་པའི་གི་གནས་སྟངས་ཅིག་ཏེ་མི་ཐོན་འོང་མེན་ན་ཟེརཝ་ད་ལུ་ཏེ་ག་ར་གིས་ཏེ་ཕྱག་ཞུ་བའི་གི་རྟགས་མཚན་ཅིག་ཐོན་ནི་འོང་ནི་མས། ཏེ་ཨ་ནི་འབདཝ་ད་ག་ར་གིས་དེ་སྦེ་མཛད་གནང་འོང་མནོ་གི་རེ་བ་དང་མི་རྗེ་གིས་དུས་ཚོད་བཏོན་གནང་སྟེ་སྦེ་མ་བཏུབ་བཏུབ་སྦེ་རྡོག་རྩ་གཅིག་སྒྲིལ་གནང་མི་འདི་ལུ་བཀའ་དྲིན་ཆེ། ཏེ་ལས་རིམ་གཟིགས་མི་ཡོངས་ལུ་བཀའ་དྲིན་ཆེ་ཞུ་ནི་ལགས།